ད་རང་གི་སེམས་སངས་རྒྱས་ཨིན་ཟེར་མི་འདི་ཧ་གོ་སྦེ་ག་ནི་ལུ་ཡང་སེམས་ཤོར་མ་དགོ། ར་ག་འགྲོ་དགོ་ཏྲ་ཏྲ་ཏྲི་ཏྲི་ག་ནི་སྤྲུལ་སྐུ་གི་མིང་ཡང་འཚོལ་མ་དགོ། མཁས་པ་གི་མིང་ཡང་འཚོལ་མ་དགོ། ག་ནི་ཡང་འཚོལ་མ་དགོ། རང་སེམས་སངས་རྒྱས་ཨིན། རང་སེམས་སངས་རྒྱས་ཨིན་པ་ཅིན་ཏེ་རང་རྡོ་རྗེ་འཆང་ཨིན་པས། དེ་ལས་ཏེ་རང་རྡོ་རྗེ་ཕག་མོ་ཟེར་རུང་བཏུབ་པས། དེ་ལས་ཏེ་ཨ་ནི་གི་ཐོག་ལུ་བཅུད་བསྡུ་ཞིནམ་ད་ཏེ་ཨ་ནི་ལུ་དགའ་བ་དང་སྤྲོ་བ་ཅིག་སྐྱེ་དགོ་ཟེར། ད་ཨ་ནི་རང་སེམས་སངས་རྒྱས་ཨིན་པ་ཤེས་ནི་འདི་དེ་ལས་ཏེ་ཕྱི་ཁ་ལུ་གཞན་ལུ་དྲིས་ཏེ་གིས་ཤེས་ནི་ཅིག་འདུག། རང་གི་ནང་ན་ལས་སྦེ་ཤེས་ནི་ཅིག་འདུག། དཔེར་ན་རང་གི་ཁྱིམ་ནང་ལུ་ཡོད་པའི་གི་གསེར་འདི་ཕར་རོགས་ལུ་དྲི་བ་དྲིས་ཏེ་གིས་ཤེས་ནི་ཅིག་དང་ནང་ན་ལས་སྦེ་གསེར་ངོ་ཤེས་ནི་ཅིག། ཨ་ནི་ལུ་རྒྱལ་བ་གོང་མ་ཚུ་གིས་དེ་ལས་སྒྲོ་འདོགས་ཕྱི་ནས་གཅོད་པ་དང་སྒྲོ་འདོགས་ནང་ནས་གཅོད་པའི་ལུགས་ཟེར་དེ་ལས་རིམ་པ་གཉིས་སྦེ་གསུངས་བཞག་འདུག། ཏེ་ཨ་ནི་འབདཝ་ད་ད་ག་ཅི་སྦེ་སངས་རྒྱས་ཨིན་ན་ཟེརཝ་ད་སངས་རྒྱས་ཀྱིས་སེམས་ཅན་རྣམས་ནི་སངས་རྒྱས་ཉིད་ཟེར་ཐག་བཅད་ཚར་འདུག། ཏེ་སངས་རྒྱས་ཨིན་པ་ཅིན་ང་བཅས་སངས་རྒྱས་དང་མི་འདྲ་བས་པ། ང་བཅས་ཀྱི་སངས་རྒྱས་འདི་མ་འདྲཝ་ཅིག་ཨིན་པས། ཏེ་གནམ་མེད་ས་མེད་སྡུག་བསྔལ་མྱོང་དགོ་པས། འཁོར་བར་འཁྱམས་དགོ་པས་ཟེར་བ་འདི་ག་ཅི་སྦེ་ཨིན་ན་ཟེར་བ་ཅིན་འོན་ཀྱང་གློ་བུར་དྲི་མས་བསྒྲིབས། ཨ་ནི་གིས་མ་བྱུང་པས། ད་དེ་འབད་བ་ཅིན་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དྲི་མ་དེ་སེལ་སངས་རྒྱས་དངོས་ཟེར། ཏེ་ཨ་ནི་དྲི་མ་འདི་སེལ་ནི་གི་ཐབས་ལུ་བརྩོན་དགོ་ཟེར། ཏེ་དྲི་མ་འདི་གི་ཐབས་ལུ་ཟེརཝ་ད་ཏེ་ད་ཅི་གོང་ལས་བཤད་དོ་བཟུམ་སྦེ་དེ་ལས་ཏེ་ཕྱི་ཁ་ལུ་དྲིས་ཏེ་གིས་ཏེ་སྒྲོ་འདོགས་ཕྱི་ལས་བཅད་འོང་ནི་ཅིག་དང་ཏེ་ནང་ན་ལས་འབད་བ་ཅིན་ཏེ་ཚོགས་བསགས་སྒྲིབ་པ་སྦྱང་བླ་མའི་བྱིན་རླབས་འདི་སྙིང་ལུ་ཞུགསཔ་ད་ལུ་ཏེ་ནང་ན་ལས་དེ་ལས་ཏེ་ཧ་གོ་འགྱོཝ་ཨིན་མས། ཨ་ནི་གཉིས་ཀྱི་ཐོག་ལས་སྦེ་ཏེ་རང་སེམས་སངས་རྒྱས་ཨིན་པ་ངོ་ཤེས། སངས་རྒྱས་ཐོབ་པའི་གི་ཐབས་ལུ་ད་རང་གི་སེམས་སངས་རྒྱས་ཨིནམ་ད་ལུ་ད་ལྷ་དང་ལྷ་མོ་ཟེར་མི་ད་ནཱ་ལུ་འོང་པས། ཕོ་ཐམས་ཅད་ལྷ་མོ་ཐམས་ཅད་ལྷ་མོ། ཏེ་ཧེ་མ་ཆོས་རྗེ་འབྲུག་པ་ཀུན་ལེགས་ཀྱིས་ལྷ་ས་ལུ་གསུངས་འདུག། ལྷ་ས་འདི་དག་པའི་ཞིང་ཁམས་ཨིན། འདི་ན་སྡོད་མི་ཆ་ཁྱབ་ག་ར་ཕོ་ཐམས་ཅད་དཔའ་བོ་མོ་ཐམས་ཅད་དཔའ་མོ་ཨིན། ད་རུང་ནཱ་ཏེ་འབད་དགོ། དཔའ་བོ་དཔའ་མོ་ཨིན་ཟེར་ག་ནི་ཡང་མ་འབད་བར་ག་དགའཝ་སྦེ་ཉལ་སྡོད་པ་ཅིན་ད་མ་རཀྴ་གླང་མགོ་འདི་གིས་ཉན་མི་བཏུབ་པོ་འོང་སྨ་རེ། ད་དཔྱེ་འདི་དང་ར་འདྲ། ད་ང་བཅས་ཀྱི་སེམས་སངས་རྒྱས་ཨིནམ་ད་ལུ་ཏེ་ཨ་ནི་སངས་རྒྱས་ཀྱི་ལཱ་འདི་འབད་དགོ། དེ་ལས་ཏེ་ད་སངས་རྒྱས་ཀྱི་དེ་ལས་སེམས་འདོད་ཆགས་ཞེ་སྡང་གཏི་མུག་མི་བསད་ནི་སེམས་ཅན་བསད་ནི་ཤོབ་རྐྱབ་ནི་འབད་བ་ཅིན་ཏེ་སངས་རྒྱས་ཀྱི་ལཱ་མེན་པ་པ། ད་ཨ་ནི་ང་བཅས་སངས་རྒྱས་ཀྱི་ལཱ་འདི་འབད་དགོཔ་ད་ལུ་ཏེ་མར་ལས་རིམ་པ་ལེ་ཤ་ཕྱི་སོ་ཐར་གྱི་སྡོམ་པ་ནང་བྱང་སེམས་ཀྱི་སྡོམ་པ་གསང་བ་སྔགས་ཀྱི་སྡོམ་པ་རིམ་པ་བཞིན་དུ་མར་ལས་བསྲུང་འོང་དགོ་པས། ཏེ་བསྲུང་འོངམ་ད་ལུ་ད་དཔེར་ན་ཏེ་ང་བཅས་ར་ད་དགེ་སློང་སོ་ཐར་གྱི་སྒོར་ཞུགས་མི་བཟུམ་ཅིག་འབད་བ་ཅིན་དེ་ལས་ཏེ་སོ་ཐར་གྱི་སྡོམ་པ་བསྲུང་བར་བྱེད་པ་ལུ་ཏེ་བསྲུང་བའི་གི་དེ་ལས་ད་སྐབས་བཟུམ་ཅིག་ཏེ་ང་བཅས་ར་འབད་ནི་འདི་སྒྲིག་དང་མ་བྲལ་ཟེར། ཏེ་རང་རང་སོ་སོ་གི་ད་རྫོང་གཞིས་ནང་ཨིན་རུང་འདྲ་དགོན་སྡེ་ནང་ཨིན་རུང་འདྲ་ག་ཅི་ནང་ཨ་ནཱ་ལུ་བཞུགསཔ་ད་ལུ་ཏེ་དང་པ་ར་དེ་ལས་ཏེ་ཕྱི་ཁར་ཐོན་འགྱོ་ནི་ཅིག་ཁྲོམ་བཤད་ནི་གི་མནོ་བསམ་ཅིག་ཤར་འོང་པ་ཅིན་ཨ་ནི་བདུད་ཀྱི་བང་ཆེན་དང་པོ་འདི་ཨིན། ཏེ་ཨ་ནི་བདུད་ཀྱི་བང་ཆེན་འདི་འོངམ་ད་ལུ་རང་གིས་འདི་ངོ་མ་ཤེས་པར་ཏེ་འདི་ནང་ལས་མར་ཏེ་མནོ་བསམ་བཏང་གོམ་སྤོ་ཏེ་ཡར་སོང་པ་ཅིན་ཨ་ནི་གི་ཤུལ་ཤུལ་དེ་ལས་ལྟུང་བ་འདི་ཆར་འབབ་དོ་བཟུམ་སྦེ་འོངམ་ད་ལུ་དེ་ལས་སངས་རྒྱས་ས་ལུ་འགྱོ་མ་བཏུབ་པར་ཏེ་མར་ཁ་ད་འཐེན་ཏེ་གི་འགྱོ་ནི་གི་ཉེན་ཁ་འདི་ཨ་ནཱ་ཡོདཔ་ཨིན། ཏེ་ཨིན་དེ་འབད་ས་ཅིག་རུང་ཏེ་འདི་ཚུ་ག་ར་ཏེ་ད་ཐོས་བསམ་མཛད་མི་ཨིན་མས། ཐོས་བསམ་མཛད་མི་གིས་དེ་ལས་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ཤེས། ཤེསཔ་ད་ལུ་ཨ་ནི་ཁ་ཕྱིར་བལྟ་སྟེ་གི་ཏེ་ཁ་གིས་ཤེས་མི་འདི་དང་ཏེ་ནང་ན་ལས་ཀྱི་འབད་ནི་གི་ལག་ལེན་གཉིས་འདི་ཏེ་ད་གཟོད་འགྱོ་ནི་མི་འོང་། ད་སྤྱིར་བཏང་ང་བཅས་འཇིག་རྟེན་པ་བཟུམ་ཅིག་ཨིན་པ་ཅིན་དེ་ལས་ད་སངས་རྒྱས་ཨིན་ཚར་བའི་ཤུལ་ལུ་ཡ་ད་ང་བཅས་སངས་རྒྱས་ག་དེ་སྦེ་སྒོམ་ནི། ཏེ་ད་ང་བཅས་ཀྱིས་ཏེ་སངས་རྒྱས་སྒོམ་མི་ཤེས་པས་ཟེར་བ་ཅིན་ཏེ་མ་ཤེསཔ་ག་ནི་ཡང་མེད། ཏེ་སངས་རྒྱས་ཟེརཝ་ད་ཨིན་ཅི་མིན་ཅི་སངས་རྒྱས་ཤཱཀྱ་ཐུབ་པ་བཟུམ་ཅིག་གུ་ཏེ་མནོ་བསམ་བཏང་མི་དགོ། ཏེ་དཔེར་ན་འཕགས་པ་སྤྱན་རས་གཟིགས་སངས་རྒྱས་ཨིན་མས། གུ་རུ་རིན་པོ་ཆེ་སངས་རྒྱས་ཨིན་མས། ད་རང་གི་ལུས་འདི་སྤྱན་རས་གཟིགས་ལུ་སྒོམ། གུ་རུ་རིན་པོ་ཆེ་ལུ་སྒོམ། ཏེ་ཨ་ནི་ཏེ་རང་གི་ལུས་དེ་ལས་ཏེ་སངས་རྒྱས་ལུ་སངས་རྒྱས་ཀྱི་སྐུ་ལུ་སྒོམ་མས། སྐུ་ལུ་སྒོམ་ད་ལུ་དེ་ལས་སངས་རྒྱས་ཀྱིས་རང་གི་ལུས་ཀྱི་དྲི་མ་བག་ཆགས་ངན་པ་དེ་ཕར་སྦྱངས་ཏེ་གི་སངས་རྒྱས་ཀྱི་སྐུ་ཡི་བྱིན་རླབས་དེ་རང་ལུ་ཐོབ་འགྱོཝ་མས། དེ་ལས་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་བགྲངས་པ་ཅིན་ ཏེ་སངས་རྒྱས་ཀྱི་གསུང་ཨིན་མས། ཏེ་གུ་རུ་རིན་པོ་ཆེ་སངས་རྒྱས་བར་དོ་གུ་རུ་གི་གསུང་ཨིན་མས། ཨོཾ་མ་ཎི་པདྨེ་ཧཱུྃ་ཟེརཝ་ད་སྤྱན་རས་གཟིགས་སངས་རྒྱས་ཨིན་མས། ད་ཨ་ནི་སངས་རྒྱས་ཀྱི་གསུང་ཨིན་མས། ཨ་ནི་སངས་རྒྱས་ཀྱི་གསུང་འདི་ང་བཅས་ཀྱི་ཁ་ལས་ཐོནམ་ད་ལུ་ཏེ་ང་བཅས་ཀྱི་ངག་གི་སྒྲིབ་པ་བག་ཆགས་འདི་ཚུ་ཕར་དྭངས་སྦྱངས་ཏེ་གིས་སངས་རྒྱས་ཀྱི་གསུང་འདི་བྱིན་རླབས་ཐོབ་འགྱོ་ནི་ཨིན་མས། ད་སངས་རྒྱས་ཀྱི་ཐུགས་མིག་གིས་མི་མཐོང་པར་ག་དེ་སྦེ་སྒོམ་ནི་ཨིནམ་ཟེར་བ་ཅིན་དེ་ལས་འཕགས་པ་སྤྱན་རས་གཟིགས་ཀྱི་ཐུགས་དང་རང་གི་སེམས་འདི་གཉིས་སུ་མེད་པ་སྦེ་སླ་བསྲེ། གུ་རུ་རིན་པོ་ཆེ་གི་ཐུགས་དང་རང་གི་སེམས་འདི་གཉིས་སུ་མེད་པ་སྦེ་སླ་བསྲེ། དེ་ལས་དེ་ཉིད་ཆུ་ལ་ཆུ་བཞག་པ་ལྟ་བུ་ཡང་ནས་ཡང་དུ་སྒོམ། སྒོམ་ད་ལུ་གཙོ་བོ་ར་མོས་གུས་དྲག་པོ་བསྐྱེད་དགོཔ་ཨིན་པས། ཏེ་མོས་གུས་འདི་ད་ག་ཅི་གསུངས་འདུག། ཕ་བླ་མའི་སྐུ་བཞི་གངས་རི་ལ། མོས་གུས་ཀྱི་ཉི་མ་མ་ཤར་ན་ཟེར། ཏེ་བླ་མའི་བྱིན་རླབས་འདི་ཏེ་གངས་བཟུམ་ཅིག་ཨིན་པས། ཨ་ནི་མོས་གུས་ཀྱི་ཉི་མའི་འོད་འདི་ཤུགས་མཐོ་བ་ཅིན་གངས་འདི་ཞུ་ཚུགས་པས། ནཱ་ལས་མོས་གུས་འདི་ཤུགས་དྲོད་འདི་མེད་པ་ཅིན་ཏེ་ཡར་གྱི་འདི་ཞུ་མི་ཚུགས་པས། ད་ཨ་ནི་འབདཝ་ད་ང་བཅས་ར་ཁ་ཐུག་གི་མོས་གུས་ཀྱི་འཐུས་མ་ཤོར་བ་ཅིན་གུ་རུ་རིན་པོ་ཆེ་དང་སྤྱན་རས་གཟིགས་ཀྱི་རྩ་ལས་ར་འཐུས་མི་ཤོར། ཨ་ནི་ཏེ་ང་བཅས་ར་གི་ལག་པར་ཡོད་ཡོད་ཟེར། ད་ཨ་ནི་གཉིས་སུ་མེད་པ་སྦེ་སྒོམ། དེ་ལས་ང་བཅས་ར་གི་སེམས་འདི་ནང་ལུ་དེ་ལས་སངས་རྒྱས་ཀྱི་ཐུགས་འདི་གཉིས་སུ་མེད་པ་སྦེ་ཡོད། ཏེ་ང་བཅས་ར་གི་རྒྱུད་ལུ་ཏེ་རེ་ཅིག་སྐབས་ལུ་དད་པ་ག་དེམ་ཅིག་སྐྱེ་འོང་། དད་པ་ཧིང་སངས་སངས། རེ་ཅིག་སྐབས་སེམས་ཅན་ལུ་སྙིང་རྗེ་ཅིག་ཡང་སྐྱེ་འོང་། ཐ་ན་སེམས་ཅན་མཉམ་དུ་ཨ་ནི་ཚུ་ག་ར་ཕར་སངས་རྒྱས་ཀྱི་ཐུགས་ཀྱི་བྱིན་རླབས་ཨིན་པས། དེ་ལས་ང་བཅས་ར་གི་རྒྱུད་ལུ་ཉོན་མོངས་པ་འདོད་ཆགས་ཞེ་སྡང་རྣམ་རྟོག་ངན་པ་ཅིག་ཤར་འོང་པའི་སྐབས་སུ་ད་འདི་སངས་རྒྱས་ཀྱི་ཐུགས་མེན། ཏེ་ཨ་ནི་ངན་པ་འདི་ཤརཝ་ད་ཨ་ནི་རང་གིས་ངོ་ཤེས་ཏེ་གིས་དེ་ལས་ཏེ་འདི་སངས་ནི་ཅིག་ཡོད། བཅོ་ཁ་རྐྱབ་ནི་ཅིག་ཡོད། ཏེ་ཡལ་འགྱོ་ནི་ཅིག་ཡོད། ཨ་ནི་སངས་ནི་ཡོད་མི་འདི་དེ་ལས་ཡང་སངས་རྒྱས་ཀྱི་ཐུགས་ཀྱི་བྱིན་རླབས་ཨིན། ཏེ་ཨ་ནི་ཚུ་ཏེ་ཕྱི་ལས་སྒྲོ་འདོགས་གཅོད་ནི་དང་ནང་ལས་སྒྲོ་འདོགས་གཅོད་ནི་གཉིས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 ་ཏེ་དེ་སྦེ་ར་ཡོད། ཏེ་ང་བཅས་ར་སེམས་ཏེ་ཕྱི་ཁ་ལས་ཏེ་ག་དེ་སྦེ་འདུག། ང་བཅས་ར་སེམས་ལུ་དེ་སྦེ་ཏེ་མནོ་ནི་བཅའ་ནི་འདི་སེམས་ལུ་གཟུགས་འདུག་ག་དབྱིབས་འདུག་ག་ཁ་དོག་འདུག་ག་ག་དེ་ལས་འོང་མས་ག། ཏེ་ང་བཅས་ར་གིས་འདི་ཚིག་ལུ་ཏེ་ཕར་དཔྱད་པ་བཏང་སྟེ་གིས་ད་འདི་གིས་མིན་འདུག་མནོ་བ་ཅིན་ཏེ་ཕྱི་ཁ་ལས་ད་འདི་ཤེས་མི། དེ་ར་ཁོ་ར་ནང་ན་ལས་དེ་ལས་ཏེ་ང་བཅས་ར་གི་སེམས་ཀྱི་ངོ་བོ་བཟུམ་ཅིག་མཐོང་སྟེ་གིས་སེམས་ཟེར་མི་འདི་ཨ་ནི་བཟུམ་ཅིག་ཨིན་པས་མནོ་མི་ཤེས་འོང་པ་ཅིན་ཏེ་ནཱ་སྒྲོ་འདོགས་ནང་ན་ལས་ཆོད་དེ་གིས་ཤེས་འོང་པའི་གི་དེ་མེན། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གིས་ཇི་མ་ཇི་བཞིན་པ་ཅིག་འབད་མ་ཚུགས་ནི་འདི་གིས་དེ་ལས་ཏེ་ཕྱི་བརྡ་ལུ་བརྟེན་ཏེ་སྦེ་ད་ལྟོ་ང་བཅས་ཀྱིས་ད་ལྷ་ཟེར་མི་འདི་ཕྱི་ཁ་ལས་སྒོམ། དེ་ལས་ཏེ་འདི་ལུ་ལྷ་ལུ་མཆོད་པ་ཕུལ། རྔ་བརྡུང་རོལ་མོ་བརྡུང་དབྱངས་འཐེན། དེ་ལས་ཏེ་སྒྲ་རུ་དཀྲོལ་དྲིལ་བུ་དེ་ལས་ཏེ་གཅོད་བཏང་པའི་ཟེར་འབད་དོ་མི་ཚུ་ག་ར་ཏེ་ཕྱི་ཁ་བརྡ་ཡི་ཆོས་ཟེར་ང་བཅས་ཀྱིས་ཏེ་ནང་ན་འདི་རྟོགས་ནི་གི་དོན་ལས་ཏེ་བརྡ་ཡི་ཆོས་འབདཝ་མས། ད་སྔོན་གྱི་གྲུབ་ཐོབ་གོང་མ་བཟུམ་ཅིག་གིས་ག་ནི་ཡང་མི་མཛད་པར་དེ་ལས་ཏེ་གཟིམ་སྟེ་ར་བཞུགས། ད་དཔེ་བཞག་པ་ཅིན་ཏེ་ཧེ་མ་དགེ་བཤེས་གཡག་རུ་ཐང་པ་ཟེར་མི་ཏེ་དགེ་སློང་སྡེ་ཚན་ཅིག་འོང་། ཏེ་འདི་གིས་དེ་ལས་ཏེ་དཔེ་ཆ་ལྷག་དཔེ་ཆ་བཅུག། དེ་ལས་ཏེ་ཏིང་ངེ་འཛིན་སྒོམ་ཐུན་བཏང་། རྗེ་བཙུན་མི་ལ་ག་ནི་ཡང་མ་མཛད་པར་གཟིམ་སྟེ་ར་བཞུགས། དེ་ནངས་པར་དེ་ལས་ཏེ་གསོལཝ་བཞེས་པར་བྱོནམ་ད་ཝའི་རྣལ་འབྱོར་པ་ཟེར་ཏེ་ཐུན་ཡང་མི་བཏང་དཔེ་ཆ་ཡང་མི་ལྷག། ཁ་ཐུན་ཡང་མི་བཏང་སྒོམ་ཡང་མི་རྐྱབ། ཏེ་ཉལ་ཏེ་ར་ལྟོ་ཟ་སྡོད་པ་འདི་མི་བཏུབ་པས་མེན་ན་ཟེར་ཞུཝ་ད་རྗེ་བཙུན་མི་ལ་རས་པ་གིས་ཨ་ནཱ་ལུ་ཏེ་རྟེན་ཀུན་ནས་གྲུབ་པའི་དཀོན་མཆོག་གསུམ་དེ་མ་བཅོས་རིག་པའི་ངང་དུ་རྫོགས། དཀོན་མཆོག་གསུམ་ཡང་མ་བཅོས་རིག་པའི་ངང་དུ་རྫོགས་ཏེ་གིས་གསོལཝ་བཏབ་ས་མིན་འདུག། རང་གི་ལུས་ཡང་ལྷ་ཡི་སྐུ་ལུ་ཤར་ཏེ་གིས་དེ་ལས་ཏེ་བསྐྱེད་རིམ་སྒོམ་ས་ཡང་མིན་འདུག། ངག་དེ་ལས་ཏེ་བཟླས་བརྗོད་དང་བྲལ་བ་ཏེ་སྔགས་ཀྱི་རང་སྒྲ་ལུ་ཏེ་སྔགས་བགྱང་ས་ཡང་མིན་འདུག་ཟེར་གསུངས་ཏེ་གིས་ཏེ་དགེ་བཤེས་གཡག་རུ་ཐང་པ་དད་པ་སྐྱེས། དེ་ལས་ལོངས་ཕྱག་འཚལ། དེ་ལས་མཆི་མ་བྱུང་བའི་ལོ་རྒྱུས་ཨ་ནི་སྦེ་ཡོད། ཏེ་ང་བཅས་ཀྱིས་ད་གྲུབ་ཐོབ་ཚུ་ག་ནི་ཡང་མི་ཤེས་པས། ད་ཐུན་ཡང་བཏང་ནི་མེན་ན་ཆོ་ག་བཏང་ནི་མེན་ན་ཟེར་བ་ཅིན་ཨ་ནི་གྲུབ་ཐོབ་ཚུ་གིས་ཏེ་ག་ར་ནང་ན་ལས་འབད་འགྱོ་ཡི། ནང་ན།